སྡེ་སྲིད་ཁྲི་རབས་དང་པོ་བསྟན་འཛིན་འབྲུག་རྒྱལ་ནི་གྲུབ་ཐོབ་གཏེར་ཁུང་པའི་གདུང་རྒྱུད་དུ་སྤྱི་ལོ་1591ལུ་དགོན་འོབས་སུབ་ཏུ་སྐུ་འཁྲུངས་ནུག། དགུང་ལོ་11ལ་འབྲུག་ར་ལུང་དུ་ཆོས་ལ་བྱོན་ནས་ཞབས་དྲུང་བསྟན་པའི་ཉི་མ་ཡབ་སྲས་ལས་འབྲུག་པ་བཀའ་བརྒྱུད་ཀྱི་དབང་ལུང་ཁྲིད་གསུམ་རྫོགས་པར་ཞུ་ནས་དགུང་ལོ་20བར་དབུ་མཛད་དང་ཕྱག་མཛོད་སྦྲགས་མར་མཛད་ཡོད། སྤྱི་ལོ་1616ལ་ཞབས་དྲུང་འབྲུག་ལ་གདན་འདྲེན་ཞུ། ལས་ཀྱི་མགོན་པོའི་སྤྲུལ་པ་གྲགས། ཞབས་དྲུང་རིན་པོ་ཆེ་གིས་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། དེའི་ནང་གི་འབྲོ་སྟོན་པ་དང་དུས་འཁོར་དང་དབྱངས་འཆར་གྱི་རྩིས་ལ་མཁས་པས་དམག་མང་པོ་ལས་རྒྱལ་ཁ་ཐོབ་ཡོད། དེ་ཡི་དུས་ན་ཞབས་དྲུང་ཆོས་ལུ་མ་རངས་མི་ཕྱི་ཡི་དགྲ་སྡེ་སྲིད་གཙང་པ་དང་ནང་གི་དགྲ་བླམ་ཁག་ལྔ་སོགས་ཀྱིས་ཞབས་དྲུང་ལུ་དམག་ལན་གྲངས་ལེ་ཤ་ར་རྐྱབ་པའི་སྐབས་དབུ་མཛད་མཆོད་མེས་གདོང་ལེན་མཛད་དེ་ཞབས་དྲུང་གི་སྐུ་ལུ་ཉེན་ཁ་ག་ནི་ཡང་མ་བྱུང་པས། སྤྱི་ལོ་1651ལོར་ཞབས་དྲུང་ཐུགས་དམ་ལ་བཞུགས། དེ་ནས་སྡེ་སྲིད་དང་པོ་ཡི་ཁྲི་ཁར་ཕེབས་ཏེ་མི་ལོ་ལྔ་ཡི་རིང་ཆོས་སྲིད་ལུགས་གཉིས་ཀྱི་བསྟན་པ་ཤར་ཕྱོགས་འཁོར་ལོ་རྩིབས་བརྒྱད་པར་བསྐྱངས་ནས་སྤྱི་ལོ་1656ལོ་ལྕགས་རི་གི་གདན་ས་ལུ་ཞི་བར་གཟིམས་སོང་། ད་ང་གིས་ནཱ་ལས་མར་སྡེ་སྲིད་གཉིས་པ་བསྟན་འཛིན་འབྲུག་གྲགས་ཀྱི་སྐོར་ལས་མདོར་བསྡུས་སྦེ་ཞུ་ནི་ཨིན། སྡེ་སྲིད་ཁྲི་རབས་གཉིས་པ་བསྟན་འཛིན་འབྲུག་གྲགས་ནི་སྤྱི་ལོ་1602ལུ་ཡབ་བསྟན་པའི་ཉི་མའི་ཟུར་སྲས་སུ་ཀྲོང་གསར་མང་སྡེ་ཡུལ་གླིང་དུ་སྐུ་འཁྲུངས་ནུག། ཆུང་ངུའི་དུས་ནས་ར་ལུང་དུ་ཆོས་ལ་བྱོན་ནས་ཡབ་མེས་གཅེན་གསུམ་ལས་མདོ་སྔགས་རྫོགས་པར་བསླབ་གནང་ནུག། ཞབས་དྲུང་ཐུགས་དམ་ལ་བཞུགས་ཀྱི་རིང་སྐུ་དྲུང་དུ་གནས་ཏེ་ཞབས་ཏོག་བསྒྲུབས། ཞབས་དྲུང་ཐུགས་དམ་ལ་བཞུགས་པའི་རྗེས་སྡེ་སྲིད་དང་པོའི་བཀའ་ལྟར་རིན་སྤུངས་རྫོང་གི་སྤྱི་བླ་ཐོག་མའི་གོ་ས་ལེན་ནུག། དེ་མ་ཚད་སྤྱི་ལོ་1656ལུ་སྡེ་སྲིད་གཉིས་པའི་ཁྲི་ཁར་བྱོན་ནས་སྤུངས་ཐང་བདེ་བ་ཆེན་མོའི་ཕོ་བྲང་ནང་ཏིང་ར་དང་གསེར་མ་བཀའ་འགྱུར་ལ་སོགས་བཞེངས་ཡོདཔ་ཨིན། ལྷག་པར་དུ་འབྲུག་ལ་རིག་གནས་དང་བཟོ་གྲྭ་མང་ཆེ་བ་གཞི་བཙུགས་འབད་དེ་ཡོདཔ་ཨིན། ནད་ཀྱིས་ཉམ་ཐག་སྡོད་མི་འགྲོ་བ་ཡོངས་ལུ་དམིགས་ཏེ་སྨན་རིགས་མ་འདྲཝ་ཚུ་མཁོ་སྒྲུབ་མཛད་དེ་དགོས་མཁོ་ཅན་ཚུ་ལུ་གནང་བ་མ་ཚད་སྨན་པ་ཚུ་ལུ་ཡང་སྨན་གྱི་སྦྱིན་པ་ལེ་ཤ་ཅིག་ར་གནང་ཡོད། སྤྱི་ལོ་1656ལས་སྤྱི་ལོ་1657ལུ་དགའ་ལྡན་ཕོ་བྲང་པའི་དམག་ཐེངས་གསུམ་པ་ལས་རྒྱལ་ཁ་ཡང་ཐོབ་ཡོད། མཐར་སྤྱི་ལོ་1667ལུ་དགོངས་པ་རྫོགས་ཡོད།